གི་དམག་འདི་ཚུ་ཏེ་ང་བཅས་ར་ནང་སོ་ནོར་བུ་གིས་ཏེ་འཁྱིད་མི་འདི་ཚུ་ཆ་མཉམ་ཏེ་ཨ་ནི་ས་སུ་ཅིག་སྦེ་ཏེ་ཁུངས་ག་ནི་མེད་པར་ཕར་སྤ་རོ་ལུ་གནོད་ག་ནི་བཀལ་མ་ཚུགས། དེ་ལས་སྦེ་ང་བཅས་ར་ནཱ་བོད་དབུས་ཀྱི་ཨ་ནཱ་གཙང་གི་དམག་མི་འདི་ཚུ་ཆ་མཉམ་སྤ་རོའི་ཁ་ཐུག་ལས་མར་འོང་ནུག་པ་སྨོ། ཏེ་བོད་དབུས་པའི་གི་དམག་མི་དང་སོག་པོ་དང་ཧོར་གྱི་དམག་མི་འདི་ཚུ་ཕར་མགར་ས་གི་ཁ་ཐུག་ལས་མར་སྦེ་ཏེ་བྱི་ལི་སྒང་ལུ་ད་ཨ་ནཱ་ལུ་ཁོང་གི་དམག་སྒར་བཅག་སྡོད་དེ་གིས་སྦེ་ཏེ་སྤུ་ན་རྫོང་འཕྱོག་ནི་གི་རྩིས་རྐྱབ། ད་ཨ་ནི་སྦེ་སྒང་ཐོག་གུ་དམག་སྒར་བཅག་སྡོདཔ་ད་ལུ་དེ་ལས་ཏེ་འབྲུག་པའི་གི་དམག་གི་སྒར་འདི་ང་བཅས་ར་མར་སྤུ་ན་ཐང་རྫོང་ནང་ཨིན་མས། ད་ཨ་ནཱ་ལུ་དམག་སྒར་བཅག་སྦེ་སྦེ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ལུ་ཏེ་ད་མར་དམག་མི་བོད་འདི་ཚུ་གིས་ཞུ་ཞུཝ་ཨིན་པས། ཝའི་ད་ད་རེས་ཀྱི་ཡར་ལས་མར་བོད་སོག་གི་ཏེ་ད་དམག་འདི་གནམ་མེད་ས་མེད་ཀྱི་སྟོབས་ཆེ་དྲགས་སྦེ་ར་འདུག་ཟེར། ཏེ་ང་བཅས་ཀྱིས་ཁོང་ལུ་གླགས་ཁེལ་ཁེལ་འདྲཝ་ཅིག་མེན་པས། ཏེ་བར་ན་ཀོ་ལུ་ཆིངས་ཅིག་བཟོ་སྟེ་གིས་སྦེ་ཏེ་འབད་བ་ཅིན་མི་དྲག་ག་ཟེར་ཏེ་འབདཝ་ད་ལུ་དེ་ལས་ཏེ་ཡང་ན་མི་འདྲཝ་ཏེ་དང་ཕུ་ཨ་ནི་མི་ཡི་གི་ཏེའུ་བཙུགས་ཟེར་བཙུགས་ནི་འདུག་པ། ད་ཨ་ནི་འབད་བ་ཅིན་མི་དྲག་ག་ཟེརཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ཁྱད་མེད་ཟེར། ད་ཏེ་ཁྱེད་ཆ་ཁྱབ་ཀྱིས་འབད་མ་ཚུགས་པ་ཅིན་ཏེ་ང་གིས་ཆོས་སྐྱོང་ཚུ་ལུ་ཞུ་ཞིནམ་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་གི་དམག་ཚུ་བཏང་གེ་ན་ཟེར། ཁྱེད་ར་སྒོ་ར་སྒོ་གོངམ་དང་འོགམ་དང་གཉིས་ཆ་ར་ཏེ་ད་སྒོ་ཕྱེ་བཞག་ཤིག་ཟེར། ད་ཨ་ནི་སྦེ་འབད། ཏེ་ཧེ་མ་ཨ་ནི་དམག་འདི་ཚུ་འོངམ་ད་ཕྲང་ཕྲང་སྒོ་ར་སྒོ་འདི་ཚུ་བསྡམ་དགོ་དོ་སྨོ་པ། ཏེ་ཕྱི་མི་ནང་མ་ཐོན་ནི་གི་དོན་དག་ལས་སྨོ། ཏེ་སྒོ་ར་སྒོ་འདི་ཚུ་ཕྱེ་བཞག་ཟེར་ཏེ་བཀའ་གནངམ་ད་ལུ་དེ་ལས་ཏེ་ཝ་ཏེ་མི་འདི་ཚུ་གིས་ག་དེ་སྦེ་ན་ད་དགྲ་རྡོ་བའི་རྩ་བར་ཐོན་ཡི་ས། ད་རྫོང་གི་སྒོ་ར་སྒོ་ཡང་ཕྱེ་བཞག་སྦེ་ག་དེ་སྦེ་འབད་ནི་ན་ཟེརཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ད་ཨ་ནི་སྒོ་གོང་འོག་གཉིས་ཆ་ར་ཕྱེ་བཞག་ཞིནམ་ལས་ཁྱེད་ར་དམག་མི་འདི་ཚུ་ཡར་སྒོ་གོང་མ་ལས་ཐོན་ཡི་ར་མར་འོག་མ་ལས་ནང་ཁོག་ནང་འཛུལ་ད་རུང་གོང་མ་ལས་ཐོན་ཤིག་ཟེར། ད་ཨ་ནི་སྦེ་ཏེ་དམག་མི་ཏེ་གྱངས་ཁ་ཆོདཔ་ཅིག་གིས་མེད་པས་སྨོ། ད་ཨ་ནི་སྦེ་འབད་ཟེར་བཀའ་གནང་། དེ་ལས་ཏེ་གཙོ་བོ་འདི་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཆོས་སྐྱོང་ཡེ་ཤེས་མགོན་པོ་ལུ་ཏེ་གཉེར་གཏད་པའི་སྒང་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་ད་ཕར་ཕ་རོལ་མི་གི་དགྲ་ཡི་ངོ་ནང་ལུ་མཐོང་སྣང་མ་འདྲཝ་ཧེ་མ་ཕར་སྤ་རོ་ཚོང་འདུས་ལུ་ཏེ་དམག་རྐྱབ་པའི་སྐབས་ལུ་ཡང་ཨ་ནི་སྦེ་ར་བྱུང་ནུག་པ་སྨོ། ད་ཨ་ནི་གི་ཐུགས་རྗེ་གནང་སྟེ་འདི་ཚུ་རྨི་ལྟས་འདི་ཚུ་མཛད་སྦེ་སྦེ་དེ་ལས་ང་བཅས་ནཱ་གི་དམག་མི་འདི་ཚུ་དེ་ལས་ཡར་སྤུ་ན་ཁ་སྒོ་ར་སྒོ་གོང་མ་ལས་ཐོན་མར་འོག་མ་ལས་འཛུལ་ཨ་ནི་སྦེ་སྐོར་ར་རྐྱབ་ཅི་ར་འཛུལ། དེ་ལས་ཨ་ནི་སྦེ་འབད་འབད་འབད་ཏེ་ཡར་ལས་མར་ཏེ་ལ་ལུ་ཅིག་གིས་འབད་བ་ཅིན་གཏམ་རྒྱུད་ལས་སླབ་ནི་འདུག། ཏེ་ནཱ་རྣམ་ཐར་ནང་འདི་མིན་ནུག་ལགས། སྤུ་ན་ཁ་གི་ཐང་ས་ནང་ལུ་ཡང་ཏེ་ད་ཆ་མཉམ་ར་ཨ་ནི་ཕུབ་མ་ཨ་ནི་སྦེ་བཅིངས། ཏེ་ཨ་ནི་སྦེ་བཀལ་བཞག་ཞིནམ་ལས་དེ་ལས་ཏེ་དྲོ་པ་ཨ་རྟག་ར་ཏེ་དེ་ནང་ལུ་ལྟོ་རྐྱབ་པའི་གི་ཚུལ་སྦེ་ཨ་ནི་བ་ཟི་སྟོང་འབག་སྟེ་ལྟོ་རྐྱབ་སྦེ་ཏེ་ཡར་ལས་མར་ཏེ་བྱི་ལི་སྒང་ལས་མར་ཏེ་ཁོང་གིས་བལྟཝ་ད་ལུ་གནམ་མེད་ས་མེད་ཀྱི་དམག་མི་ཡོདཔ་སྦེ་སྤུ་ན་རྫོང་ནང་ཏེ་ཡར་སྒོ་ར་སྒོ་གོང་མ་ལས་ཐོན་འོག་མ་ལས་འཛུལ་བའི་སྒང་ལས་དེ་ལས་ཏེ་དམག་མི་རྫོགས་ནི་མེདཔ་ཅིག་ཐོན། ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་ཆོ་འཕྲུལ་ལུ་བརྟེན་ཏེ་གིས་ཁོང་གིས་ཡར་ལས་མར་བལྟཝ་ད་ལུ་ཙ་ཡི་གནམ་མེད་ས་མེད་ཀྱི་དམག་མི་ཐང་ས་ནང་ལྟེམ་སྟེ་རྫོང་ནང་ཏེ་དེ་ལས་སྒོ་ལས་ཐོན་ནི་རྫོགས་ནི་མེདཔ་ཅིག་ཐོན་ཨིན་མས། དེ་ལས་ཡར་སྤུ་ན་ཁ་འཛིན་ཅིག་གི་ཞིང་ནང་ལས་ཡར་ར་རོགས་བྱ་ཕོ་རྩིགཔ་བཞག་བཞགཔ་ཨ་ནི་འདི་ཚུ་ཡང་ཆ་མཉམ་ར་དམག་སྒར་སྦེ་མཐོང་། ཏེ་མ་པ་ཆ་མཉམ་ར་དེ་ཚུ་ཏེ་ད་མཐུ་ཆེན་བླ་མའི་གི་ཐུགས་རྗེ་མཐུ་སྟོབས་དང་ནུས་པ་ཆོས་སྐྱོང་ཡེ་ཤེས་མགོན་པོ་གི་ཏེ་ད་ནུས་མཐུ་ལས་བརྟེན་ཏེ་གིས་མས་པ་སྨོ། ད་ཨ་ནི་སྦེ་འབད་འབད་ཏེ་དམག་མི་འདི་ཚུ་དེ་སྒང་ནམ་རྒྱུན་ཨིན་དོ་མས་པ། བྱི་ལི་སྒང་ལས་མར་ཏེ་མར་བལྟ་སྟེ་གིས་སྦེ་ཏེ་ད་སྤུ་ན་ཁ་འོང་ནི་སྦེ་འབདཝ་ད་ར་ཏེ་དགུན་སྦེ་ཡར་ལས་མར་སྟོང་ཕུ་གི་ཡམ་མདའ་དང་སི་སི་ཤོམ་མདའ་འདི་ཚུ་ཆ་མཉམ་ར་མར་བུད། ཨ་ནི་བོད་པའི་གི་བོད་ལྷམ་ཅིག་བཙུགས་ནི་ཡོདཔ་ཏེ་སྨོ་ཤ། ཨ་ནི་གིས་སྒེར་མདའ་རྐྱབ། སྒེར་མདའ་རྐྱབ་ཅི་ར་སྡོད། ད་མ་པ་དེ་ཚུ་ཡང་ཏེ་བླམ་དང་ཆོས་སྐྱོང་གི་འཕྲུལ་ར་ཨིན་ནི་སྨོ་ཏེ་ཨིན་ནི་འདི། ད་ཨ་ནི་སྦེ་འབད་ཁོང་དེ་ནང་མར་འབོ་ཏོ་རི་ཡི་ར་སྡོད། ཏེ་ང་བཅས་ར་ཏེ་སི་སི་ཤོམ་མདའ་གུ་ལས་སྒེར་མདའ་རྐྱབ་དོ་གི་ལོང་ཟེར་སླབ་ནི་ཡོདཔ་སྨོ། ཏེ་ད་ཨ་ནི་སི་སི་ཤོམ་མདའ་དང་ཨ་ནི་འདི་ཚུ་གུ་ལུ་ཏེ་ད་ཨ་ནི་བོད་ལྷམ་འདི་སྡོད་ར་མི་སྡོད་པས་ཏེ། ད་ཨ་ནི་སྦེ་འབད་འབད་ཏེ་ཨ་ནི་སྒང་ལས་ཏེ་གནམ་མེད་ས་མེད་ཅིག་ཁོང་གིས་གནོདཔ་ཅིག་ག་ནི་ཡང་བཀལ་མ་ཚུགས། ཁོང་ར་མར་འོང་ནི་དེ་འབདཝ་ད་ར་ཏེ་གཞན་ཡར་ལས་མར་གནམ་མེད་ས་མེད་ཀྱི་ཏེ་གྲ་སྒྲིག་རྐྱབ་འོངམ་མས་པ་ཏེ། ད་རེས་འདི་བཞག་ར་མི་བཞག་ཟེར་ཁོང་། ད་མར་ད་སྤ་རོ་ལས་མར་ཅིག་འཛུལ། སྤ་རོ་གི་རྫོང་འཕྱོག་ཨིན་མས། ད་ནཱ་ཐིམ་ཕུག་གི་འདི་གནམ་མེད་ས་མེད་ལོ་རྒྱུས་ཁ་གསལ་ཅིག་མིན་ནུག། ནཱ་འཛུལ་ཡི་ཟེར་ཅིག་མ་གཏོགས་ཅིག་པུ་ང་བལྟ་བ་ཅིན་ཐིམ་ཕུག་ལུ་ཡོད་མི་གི་དམག་འདི་ཚུ་ཨ་ནི་སྒང་ལས་དེ་ལས་ཕར་སྤ་རོ་ལས་དེ་ལས་ཏེ་ད་ནང་སོ་ནོར་བུ་གིས་ཏེ་ད་ཕར་སྤ་རོ་མེན་སྤ་རོ་ལས་དམག་ཕམ་སྟེ་ཁོང་བྱོག་ཡར་སོང་སོངམ་ད་ལུ་ནཱ་ཐིམ་ཕུག་གི་འདི་ཚུ་ཡང་རྣམ་རྟོག་ལོང་སྟེ་ཏེ་བྱོག་ཡར་སོང་མི་གི་ལོ་རྒྱུས་སྦེ་འབད་མི་ནཱ་གནམ་མེད་ས་མེད་ཅིག་ག་ནི་འབད་མ་ཚུགས་པར། ད་ཨ་ནི་སྦེ་གནོདཔ་སྦོམ་ཅིག་ག་ནི་བཀལ་མ་ཚུགས་པར་ད་ཨ་ནི་སྦེ་སྡོདཔ་ཅིག་གི་བར་ན་ཀོ་ལུ་དེ་ལས་ཏེ་དེ་ལས་དམག་འདི་རྒྱལ་ཁ་ཧ་ལམ་འབྲུག་པ་གིས་ཐོབ། ཏེ་དམག་དཔོན་གྱི་འགོ་ཁྲིདཔ་གཙོ་བོ་ཏེ་ད་ང་བཅས་ར་ཕར་སྤ་རོ་གི་ཁ་ཐུག་གི་འདི་ནང་སོ་ནོར་བུ་ཨིན་མས། ཁོ་ཡང་སྤ་རོ་ལས་ཏེ་དམག་རྒྱལ་ཁ་མ་ཐོབ་པར་བྱོག་སྟེ་ཡར་སོང་ཟེར་མི་འདི་ལོ་རྒྱུས་འདི་ཚུ་གོ། འབད་སྒང་ལས་ནཱ་སྤུ་ན་ཁ་ཡོད་མི་གི་ཏེ་ད་དམག་རྐྱབ་པར་འོང་མི་འདི་ཚུ་ཡང་ག་ཡང་དཔའ་ཞུམ། དེ་ལས་ཏེ་ཁོང་ར་ཁོང་ར་གི་སྒར་མེ་བཏང་བཞག་སྦེ་སྦེ་ཏེ་བྱོག་ཡར་ནི་སྦེ་འབདཝ་མས། ད་ཨ་ནི་འབདཝ་ད་ལུ་སྒར་མེ་བཏང་། ཁོང་རའི་ཅ་ལ་འཐུ་འབག་ཚུ་འབག། ཏེ་འབག་མ་ཚུགས་མི་གི་སྒར་འདི་ཚུ་ད་ཨ་ནི་མེ་སྤར་བཞག་སྦེ་ཏེ་ཁོང་ར་བྱོག་འགྱོ་སོངམ་ད་ལུ་དེ་ནང་ལུ་ད་རུང་ཆོས་སྐྱོང་གི་འཕྲུལ་གྱིས་སྦེ་དུ་པ་མ་འདྲཝ་སྦེ་གནམ་མེད་ས་མེད་སྒར་མེ་སྤར་སྤར་སྦེ་དུ་པ་མ་འདྲཝ་སྦེ་འཁྲིགས། ཁོང་ར་ཆ་ཁྱབ་ཏེ་བྱོག་འགྱོ་ཡི་ཟེར་ལོག་ཅི་ར་ནཱ་འབྲུག་པའི་དམག་གིས་ཧང་གུ་རྐྱབ་སྦེ་ལོ་རྒྱུས་འདུག། ད་ཨ་ནི་ལས་སྦེ་ཏེ་ད་ཁོང་རའི་གི་དམག་དཔོན་དང་མདུན་དཔོན་འདི་ཚུ་ཏེ་ལ་ལུ་ཅིག་ཏེ་ནཱ་འབྲུག་པ་གིས་བཟུང་། ད་ཨ་ནི་སྦེ་འབདཝ་ཨིན་པས། ད་ཨ་ནི་སྦེ་འབད་ཏེ་ཁོང་རའི་གི་ཏེ་ཅ་ལ་ཡང་ག་ར་ཏེ་ལ་ལུ་ཅིག་མེ་བཏང་ནུག་སྨོ་ཤིག། ཏེ་ཁོང་ར་གིས་འབག་མི་འདི་ཚུ་ཏེ་བྱོག་པས་ཟེར་སླབ་ལོག་ཅི་ར་ནཱ་ད་ཨ་ནི་སྦེ་སྡོད་ནུག། ད་ཨ་ནི་གི་སྐབས་སུ་ལུ་གཙོ་བོ་འདི་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་བོད་ལས་མར་གྱི་དམག་བོད་སོག་གི་དམག་ག་དེ་སྦེ་ཏེ་འབོར་ཆེ་ཏོག་ཏོ་སྦེ་འོང་སྟེ་འབད་ས་ཅིག་རུང་དེ་ལས་ཏེ་བླ་མ་དགོངས་འདུས་ལས་གསུངས་པའི་རྒྱལ་ཆེན་སྡེ་བཞི་གི་ཏེ་དམག་གི་བཟློག་ཐབས་མ་པ་ད་ཨ་ནི་གི་ཐོ་འདི་ཚུ་བཙུགས་གནང་། ཏེ་ཧེ་མ་ལས་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་ལུ་ཏེ་ད་ག་ཅི་ལོ་དངོས་སུ་ལུང་བསྟན་ཏེ་གིས་སྦེ་བླ་མ་དགོངས་འདུས་ཀྱི་སྒྲུབ་པ་མཛད་པ་ཅིན་དེ་གིས་མཐའ་དམག་བཟློག་ཚུགས་ཟེར་གྱི་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་ད་གཞན་དེ་སྒང་ཏེ་བོད་པའི་གི་དམག་སྟོབས་ཆེ་དྲགས་ཨིན་མས། ཏེ་བོད་ཀྱི་དང་སོག་པོ་གི་དམག་དེ་ལས་ཏེ་སྒྱོགས་མེ་འཕྲུལ་འཁོར་ལེ་ཤ་ཅིག་འབག་འོང་ལག་ཆ་འདི་ཚུ་ཟླཝ་གསུམ་དེ་ཅིག་ཏེ་ནཱ་དམག་རྐྱབ་ནི་སྦེ་ཏེ་ཨ་ནེམ་ཅིག་ནཱ་སྡོད་པའི་གི་ལོ་རྒྱུས་མས་ལགས། དཔའ་བཅམ་སྟེ་སྡོད་རུང་ར་གནོད་བསྐྱལ་མ་ཚུགས་པའི་ཁར་ལུ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་མཐུ་སྟོབས་ཀྱི་བདག་པོ་སྦེ་དེའི་སྒང་ལུ་ཏེ་ཁོ་ར་བ་ཏེ་ཁོ་རང་རང་ལེགས་པ་མི་ཤེས་ཆ་རོགས་ལེགས་པ་ཟེར་མི་འདི་སྦེ་སྨོ། ཏེ་ཁོ་གི་ཏེ་རྒྱབ་རྟེན་དང་དཔུང་དཔལ་ཡེ་ཤེས་མགོན་པོ་ཆོས་སྐྱོང་ལྕམ་དྲལ་འཁོར་དང་བཅས་པ་ཏེ་ང་བཅས་ནཱ་དཔལ་ལྡན་འབྲུག་པའི་གི་བཀའ་སྲུང་དགེ་བསྙེན་རྡོ་རྗེ་དགྲ་འདུལ་དམ་ཅན་སྒོ་མོ་ལུང་པ་ལ་སོགས་པ་དེ་བཟུམ་སྦེ་ད་ཧཱ་གི་ཁྱུང་བདུད་ད་ནི་ད་གནས་བདག་གཞི་བདག་ལེ་ཤ་ཡོད་པ་ཏེ་སྨོ་ཤིག་ལགས། བཀའ་གཉན་ལ་བཙན་པ། ད་ཨ་ནི་འདི་ཚུ་གིས་སྦེ་ཏེ་གནོད་པ་སྦོམ་ག་ནི་བསྐྱལ་མ་ཚུགས་པར་ཏེ་དམག་རྐྱབ་པར་འོང་མི་ཟེར་སླབ་པའི་ནང་ཏེ་ག་ནི་འབད་མ་ཚུགས། ཏེ་ཁོང་ར་ཆ་ཁྱབ་ཀྱི་ནོར་ཟད་རྒྱུ་ཟད་ཚེ་སྲོག་ལུ་ཐུག། ཏེ་ལྷག་པར་དུ་ཏེ་ཁོང་རའི་གི་དམག་དཔོན་ལྡིང་དཔོན་ཨ་ནི་འདི་ཚུ་ཡང་ཏེ་ལག་པར་གུཔྟ་འདི་ཚུ་ག་ཡང་ནཱ་འབྲུག་པའི་དམག་མི་གི་ལག་པར་ལུ་ཚུད། ཏེ་ཨ་ནི་ལས་ཏེ་བོད་དམག་གི་གཡུལ་ལས་ཚར་གཅིག་རྣམ་པར་རྒྱལ། དེ་ལས་ཏེ་ཁོང་གི་གོ་ཁྲབ་དང་མཚོན་ཆ་གིས་ཏེ་ད་ཕར་སྤ་རོ་ལས་ཚུར་གྱི་གོ་ཁྲབ་དང་མཚོན་ཆ་དེ་ར་ནཱ་སྤུ་ན་ཁ་གི་གོ་ཁྲབ་དང་མཚོན་ཆ་དེ་ར་སྦེ་སྤུ་ན་ཁ་གི་ཕྱག་མཛོད་ནང་ལུ་ཤོང་མ་ཤོང་སྦེ་འོང་ཡི་ཟེར་མས་པ་ཏེ། དམག་མི་འདི་ཚུ་གི་ཅ་ལ་གིས་ཨིན་མས། ཏེ་ཤོང་མ་ཤོང་སྦེ་འོངམ་ད་ལུ་དེ་ལས་ཏེ་ད་ཕྱག་ཞུ་མི་ཚུ་གིས་དཔལ་འབྲུག་པ་རིན་པོ་ཆེ་ལུ་ཞུ་ཞུཝ་མས་པ། ད་བོད་པའི་དམག་མི་ཚུ་ད་རུང་ལོག་སྟེ་ར་ཐོན་འོང་ག་སྨོ་ཟེརཝ་ད་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་གིས་གསུངས་མི་ཟེར་མས། འོང་ནི་འདི་ཐོན་འོང་། ཁོང་གིས་ཁོང་ལུ་ཚུད་མས་པ་ཏེ་བོད་པ་ལུ། ཨིན་རུང་ང་བཅས་ཀྱི་འབྲུག་པའི་གི་བསྟན་པ་ལུ་ག་ནི་འབད་མི་ཚུགས། ད་ལོག་ཤུལ་ཤུལ་ལུ་ཁོང་དམག་རྐྱབ་པར་འོང་པ་ཅིན་ང་བཅས་ནཱ་གོ་ཁྲབ་དང་མཚོན་ཆ་གིས་ལང་ར་ལང་སྲིད། ད་དར་དང་གོས་ཆེན་རྒྱ་ཡི་གི་དར་དང་གོས་ཆེན་དང་བོད་ལས་མར་གྱི་ཇ་འདི་ཚུ་འབག་ཤོག་ཟེར་གསུང་དགོ་ནི་མས་ཟེར་ཏེ་དགོད་བྲ་སྦེ་དེ་སྦེ་གསུངས་མི་ཟེར་མས་པ། ཏེ་ཕྱི་ལྟར་དུ་སྦེ་དགོད་བྲ་སྦེ་ཏེ་ནང་ལྟར་དུ་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ད་ཁོ་ར་གིས་ར་ངེ་གི་རྗེས་འཇུག་རྣམས་ལུ་མཐུ་མ་བཏང་དཀོར་བཏང་། མཐུ་བཏང་ན་ང་ར་ཡང་མཐུ་ཆེན་ཨིན་ཟེར་གསུངས་དོ་བཟུམ་སྦེ་ཏེ་མཐུ་གིས་དཔལ་ལྡན་འབྲུག་པའི་བསྟན་པ་ལུ་ཏེ་ད་མ་ཡིན་གྱི་དམག་དང་ཉོན་མོངས་ཀྱི་མཐུ་གིས་ཏེ་གླགས་མ་ཁེལ་བར་ཏེ་ཞལ་གྱིས་བཞེས་གནང་། ཏེ་དེ་གི་ཁར་ལུ་ཏེ་ལོག་ཤུལ་ཤུལ་ལུ་འོང་ནི་འདི་ཐོན་འོང་ཟེརཝ་ད་ནཱ་ལས་མར་སྡེ་སྲིད་ཚུ་གི་སྐབས་ལུ་ཡང་ཏེ་དམག་ཚར་ལེ་ཤ་ར་ཏེ་བོད་ལས་མར་གྱི་དམག་ཚར་ལེ་ཤ་ར་འོང་། ཏེ་བོད་གཞུང་དགའ་ལྡན་ཕོ་བྲང་གིས་ང་བཅས་དགའཝ་སྦེ་ཏེ་མ་པ་ལས་ར་སྡོད་མ་སྟེར་བས། ད་ཨ་ནི་སྦེ་མས་ལགས། ད་དེ་ཚུ་མར་འོག་ལས་མར་རིམ་པ་བཞིན་དུ་ཐོན་འོང་། ད་ཨ་ནི་སྦེ་འབད་བའི་སྐབས་སུ་ལུ་དེ་ལས་ཏེ་ང་བཅས་ར་ཏེ་ད་དགེ་ལུགས་པའི་གི་དམག་གིས་ར་དམག་ཐེངས་གཉིས་འགྱོཝ་མས། ད་བོད་གཞུང་དགའ་ལྡན་ཕོ་བྲང་པ་གིས་ཏེ་ད་སྤྱི་ལོ་1642 ལུ་གིས་ཁོང་དབང་ཚད་མ་ཐོབ། 44 ལས་དམག་རྐྱབ་ནི་འགོ་བཙུགསཔ་མས། དམག་དེ་ཁར་དམག་ཚར་གཅིག་རྐྱབ། ག་ཨིན་ཟེར་བ་ཅིན་མེད། ཁོང་ར་ཕམ། ད་རུང་དེ་གིས་མ་ཐུབ་པར་ཏེ་48 དང་49 ཡི་གི་བར་ན་ཀོ་ལུ་ཏེ་དམག་རྐྱབ། ད་ཨ་ནི་སྦེ་ར་ཏེ་ད་དམག་ཐེངས་གཉིས་པ་འགྱོ། དམག་ཐེངས་གཉིས་པ་གིས་ག་ནི་འབད་མ་ཚུགས། ཏེ་ཁོང་ར་ཏེ་བོད་གཞུང་གི་དམག་རྐྱངམ་ཅིག་མེན་པས། རྒྱབ་ཁ་ལས་སོག་པོ་གི་དམག་ཧོར་གྱི་དམག་ཨ་ནི་འདི་ཚུ་ཆ་མཉམ་ར་འཁྱིད་འོང་སྟེ་འབད་རུང་ཏེ་ང་བཅས་ར་སྤྱིར་གྱི་ཏེ་ད་དཔལ་འབྲུག་པ་རིན་པོ་ཆེ་ཏེ་ཁོ་རའི་གི་མཐུ་སྟོབས་དང་ནུས་པ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་འཁོར་དང་བཅས་པའི་གི་རྒྱབ་རྟེན་དེའི་གུ་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་མཐའ་དམག་བཟློག་པའི་གི་ཏེ་བླ་མ་དགོངས་པ་འདུས་པ་ལས་གསུངས་མི་གི་རྒྱལ་ཆེན་སྡེ་བཞི་གི་ཏེ་ད་ཐོ་འདི་ཚུ་བཙུགས། མཐའ་དམག་བཟློག་པའི་གི་ད་མངོན་སྤྱོད་དྲག་པོའི་གི་ཕྲིན་ལས་ལས་བརྟེན་ཏེ་དེའི་ཁར་ང་བཅས་ར་ཏེ་ད་ནཱ་ལྷོ་ལུངམ་ནང་ཡོད་པའི་གི་ད་དེའི་སྐབས་སུ་ལུ་ད་གཙོ་བོ་འདི་ཤར་ཝང་སྤ་གསུམ་འདི་ཨིན་མས། ད་ཨ་ནི་གི་ནང་ལུ་ཡོད་པའི་མི་སེར་འདི་ཚུ་ཡང་ཏེ་ག་ར་ང་བཅས་ར་ཐུགས་མཐུན་ཁྲིམས་གཙང་བླ་མ་ལུ་དད་པ་དང་དམ་ཚིག་འགྱུར་བ་མེད་པའི་གི་ཏེ་ད་དེ་ཆ་མཉམ་ར་གཅིག་ཁར་ཏེ་གུང་འཛོམས་ལུ་བརྟེན་ཏེ་ཏེ་ཨིན་མས་པ་ལགས། ད་ཨ་ནི་སྦེ་ཏེ་དགའ་ལྡན་ཕོ་བྲང་པའི་གི་དམག་ལས་རྒྱལ་བའི་གི་རྒྱལ་ཁ་ཐོབ་ཞིནམ་ལས་ཏེ་དམག་གཉིས་པ་འདི་དེ་ལས་ཏེ་བཀའ་སྲུང་ཆོས་སྐྱོང་དམ་ཅན་རྒྱ་མཚོ་འདི་ཚུ་ལུ་ཏེ་ཁོང་གི་རྒྱབ་རྟེན་ལས་བརྟེན་ཏེ་དམག་རྒྱལ་དགོཔ་ཨིན་པས། ཏེ་བཀའ་དྲིན་གཏང་རག་གི་ཡོན་དུ་སྦེ་དེ་ལས་ཏེ་དཔེར་ན་མགོན་པོའི་གི་དབང་ཆོག་ཟེར་མི་འདི་ངོ་མ་ཨ་ནི་འགོ་བཙུགས་བཙུགསཔ་ཨིན་མས་ལགས། དཔེར་ན་མགོན་པོའི་སྒྲོམ་ཆོག། ད་ཨ་ནི་འགོ་ད་ཐིམ་ཕུག་ལྷ་མོའི་སྒྲོམ་ཆོག་ཟེར་སླབ་པས་སྨོ། དཔེར་ན་མགོན་པོའི་དབང་ཆོག་ཟེར། ད་ཨ་ནི་སྦེ་འབད་ཏེ་1649 ཏེ་ང་བཅས་གནམ་ལོ་འབད་བ་ཅིན་ས་གླང་། ཏེ་ད་རང་ཟླ་དང་པའི་གི་ནང་ལུ་ཕར་སྤུ་ན་ཁ་སྤུ་ན་སྒྲོམ་ཆེན་ཟེར་གནམ་མེད་ས་མེད་ས་ས་དི་དི། ད་ཨ་ནི་གི་སྐབས་ལུ་ཝང་ཚོ་ཆེན་དགོན་གྱི་རྒྱལ་པོའི་གི་ཏེ་བོད་འདི་ཚུ་ཡང་ཆ་མཉམ་ར་ཕར་འཛོམས་འབད་དགོ་པ་ཏེ་སྨོ་ཤིག། ད་ཨ་ནི་ཏེ་ད་ཨ་ནི་གི་སྐབས་ལུ་ཏེ་སྒྲོམ་ཆེན་གྱི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་དབུ་བཞུགས་ཀྱི་ཐོག་ལས་ མགོན་པོའི་གི་དབང་ཆོག་ཉིནམ་15་ཟེར་མི་འདི་ཏེ་མ་བཏུབ་བཏུབ་སྦེ་ཏེ་འགོ་ས་ཆོག་ལས་འགོ་བཙུགས་མཇུག་ནོར་བུ་ཤར་བའི་གི་བར་དུ་ལུ་གནང་། ད་ཨ་ནི་བཙུགས། ད་ཨ་ནི་གི་སྐབས་ལུ་ཏེ་ད་ང་བཅས་ར་སྤུ་ན་ཁ་ཏེ་ད་སྐུ་འཆམ་འདི་ཚུ་གནང་མི་སྐབས་ལུ་ཏེ་དེ་ནང་ལུ་ལས་མགོན་སྡེ་བཞི་བཀུག་ཞིནམ་ལས་ཏེ་ང་བཅས་ར་གི་ཕར་ལས་མགོན་ཨ་མའི་གི་འཆམ་འདི་ཚུ་དེ་ལས་ཏེ་སྡེ་སྲིད་དབུ་མཛད་མར་དཔལ་འབྲུག་པ་རིན་པོ་ཆེ་གི་ཁྲི་འོག་ལུ་བཞག། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཕྱག་རོགས་གནང་། ལས་མགོན་སྡེ་བཞི་འདི་ཏེ་ལས་མགོན་བྱ་རོག་གདོང་ཅན་ཁོ་ར་དེའི་འོག་ལུ་འཆི་བདག་སྲོག་བདག་ཚེ་བདག་ཟེར་གསུམ་འོང་མས། ཨ་ནི་ལས་མགོན་སྡེ་བཞི་ཨིན། ད་ཨ་ནི་བཀུག། ད་ཨ་ནི་ཏེ་ལས་མགོན་ཨ་མའི་གི་འཆམ་འདི་ཚུ་རྐྱབ་བཅུག། ཏེ་སྡེ་སྲིད་དབུ་མཛད་མར་ཁྲི་འོག་ལས་སྦེ་ད་ཨ་ནི་འཆམ་གྱི་རྩ་ཚིག་དང་ལེའུ་འདི་ཚུ་ག་དེ་སྦེ་ཨིན་ན་བཟུང་བཅུག་སྟེ་གི་སྦེ་ཏེ་ལོག་ཨ་ནི་སྦེ་སྟོན་སྟོནམ་ཨིན་ཟེར། ང་བཅས་ར་ཕར་སྤུ་ན་ཁ་གི་ལས་མགོན་སྡེ་བཞི་གི་འཆམ་བྱིན་རླབས་ཆེ་མི་འདི་འཆམ་གྱི་ལེའུ་ར་ཏེ་ལས་མགོན་སྡེ་བཞི་ཁོང་ར་གིས་དངོས་སུ་སྦེ་ཏེ་སྟོན་གནང་གནངམ་ཨིན་མས་པ། ད་ཨ་ནི་གི་སྐབས་འདི་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཏེ་ཕྱག་རོགས་གནང་། སྡེ་སྲིད་དབུ་མཛད་ཀྱིས་སྦེ་ཏེ་ཁྲི་འོག་ལས་སྦེ་ཏེ་ད་ག་དེ་སྦེ་རྐྱབ་ཨིན་ན་ད་ཨ་ནི་སྦེ་ད་ང་བཅས་ར་མར་ཏེ་ད་ལོག་ཤུལ་ཤུལ་ལས་ཏེ་ད་ཨ་ནི་འདི་དེ་སྦེ་དར་དརཝ་ཨིན་པས་ལགས། ཏེ་དེ་ལས་ཏེ་ཨ་ནི་གི་སྐབས་ལུ་ཏེ་རྟེན་འབྲེལ་གྱི་ཆེ་བ་ལུ་དགོངས་ཏེ་གི་སྦེ་ཏེ་སྡེ་སྲིད་དབུ་མཛད་ཁོ་ར་གི་ཕ་མེས་ཀྱི་ཁྱད་ནོར་ཏེ་བསམ་གྱིས་མི་ཁྱབ་པ་ཕ་མེས་ཀྱི་སྐབས་ལུ་ཡོད་པའི་གི་ཏེ་ད་རེས་ནངས་པ་ཡང་ཕར་སྤུ་ན་ཁ་མགོན་པོའི་དབང་ཆོག་གི་སྐབས་ལུ་རྫབ་སྲི་སྦེ་བཀལ་ནི་ཡོད་ཟེར་མས། སྲི་མོ་སྲི་གཉན་བྱ་མོ་ཆུ་དུང་ཟེར་གནམ་མེད་ས་མེད་ཀྱི་ད་དེ་ཚུ་གཏེར་བཟུམ་ཅིག་མས་པ་ལགས། དེ་དང་གཅིག་ཁར་ལུ་ཏེ་ལྷོ་རྒྱལ་པོའི་གི་ཁ་ཐུག་ལས་ཏེ་ད་ལྟོ་ཕར་ད་དཀྱིལ་འཁོར་གྱི་ཕྱོགས་བཞི་འབདཝ་ད་ལུ་ལྷོ་རྒྱལ་པོའི་ཁ་ཐུག་ལུ་ཡོད་པའི་གི་དུང་དཀར་གཡས་འཁྱིལ། ད་ཨ་ནི་བཟུམ་སྦེ་ཡེ་ཤེས་མགོན་པོ་ཕྱག་གཉིས་པའི་གི་སྐུ་དེ་ཡང་དཔལ་ཆེན་རྒ་ལོ་གི་དེ་གི་ཏེ་ཕྱག་བཟོ་ཏེ་དེ་རྒྱུ་འབད་བ་ཅིན་ཀླུ་ཡི་གི་འཇིམ་ཟེར་མར་འོག་ཀླུ་ཡི་གི་འདབ་པ་ལས་བཟོ་བཟོ་གི་ཏེ་ཨ་ནི་ག་ཅི་ལོ་ག་ཅི་ལོ་དེ་སྦེ་མེན་མས། དཔལ་ཡེ་ཤེས་མགོན་པོ་ཕྱག་གཉིས་པའི་གི་སྐུ་ཕྱག་བཞི་པའི་སྐུ་མེན་མེན་མས། ཕྱག་གཉིས་པའི་གི་སྐུ་དེ་གུ་ལུ་ཀླུ་ཡི་འཇིམ་པ་ཀླུ་ཡི་གི་འདབ་པ་ལས་བཟོ་བཟོ་དཔལ་རྒ་ལོ་གི་ད་ལྟ་བའི་གི་ཚ་ཚ། ད་ཨ་ནི་འདི་ཚུ་ཆ་མཉམ་ར་ཏེ་ཕ་མེས་ཀྱི་ཁྱད་ནོར་བསམ་གྱིས་མི་ཁྱབ་པ་འདི་ཚུ་མགོན་པོའི་དབང་ཆོག་གི་ཏེ་ད་ཕར་ལས་ཕར་བཀྲམ་ནི་གི་ད་ང་བཅས་ར་མཆོད་རྫས་དང་རྟེན་རྫས་ཀྱི་ཆེད་དུ་ལུ་ཏེ་ཕར་སྤུ་ན་རྫོང་ལུ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཕུལ། ཏེ་དུང་དཀར་གཡས་འཁྱིལ་འདི་ཏེ་ད་ལྟོ་ང་བཅས་ར་ཕར་སྤུ་ན་མགོན་དབང་སྒྲུབ་ཆེན་གྱི་སྐབས་ལུ་ལྷོ་རྒྱལ་པོའི་གི་ཁ་ཐུག་ལུ་མཆོད་རྫས་སྦེ་བཀལ་ནི་ཡོད་ཟེར་མས། ད་ཨ་ནི་སྦེ་ཏེ་མགོན་པོ་ལྷ་དམག་གི་སྒྲུབ་ཆེན་འདི་ཚུ་ཡང་ཏེ་གཙོ་བོ་འདི་ཏེ་ཆོས་སྐྱོང་མགོན་ཆེན་མགོན་པོ་ལྕམ་དྲལ་འཁོར་དང་བཅས་པ་ལུ་ཏེ་ད་ང་བཅས་ར་སྔ་མཆོད་ལེགས་པའི་གཏང་རག་ད་མཆོད་ལེགས་པའི་ཕྲིན་ལས་ཟེར་ཏེ་ཕུལ་དགོ་པ་སྨོ། རྨད་བྱུང་དགྱེས་པའི་མཆོད་སྤྲིན་ཆེན་པོ་འདི། སྔ་ཕྱི་ལེགས་པར་མཛད་པའི་གཉེན་ལགས་ཤིང་། ད་ལྟོ་བསྟན་པ་འཛིན་ལ་ཕྲིན་ལས་བཞི། ཕྱོགས་ལས་རྣམ་རྒྱལ་ཞུ་ཡི་བསྟན་ལ་སོགས་ཟེར་ཏེ་ཆོས་སྐྱོང་འདི་ཚུ་ལུ་གཏང་རག་གཏང་དགོ་མི་འདི་ཏེ་ཧེ་མ་རྒྱབ་སྐྱོར་གྲོགས་རམ་མཛད་མཛད་པའི་གི་བཀའ་དྲིན་དྲན་ཟེར། ནཱ་ལས་ཕར་ཡང་མ་འོངས་པ་ནང་ལུ་ཡང་ཏེ་དེ་དང་དེ་བཟུམ་སྦེ་ར་ཁྱེད་ཀྱིས་རྒྱབ་མཐུད་དེ་ར་ཏེ་མཛད་དགོ་ཟེར་གི་ཏེ་མ་འོངས་པའི་གི་དོན་དག་ལུ་ཡང་ཏེ་ང་བཅས་ར་མངོན་མཐོ་གཏང་དགོ་མི་འདི་ཨ་ནི་མས་པ་ལགས། ད་ཨ་ནི་གི་ཆེད་དུ་ལུ་ཏེ་སྤུ་ན་ཁ་གི་ཏེ་མགོན་པོའི་གི་དབང་ཆོག་འདི་ཏེ་དེ་དང་འཁྲིལ་ཏེ་བཙུགས་བཙུགསཔ་མས། སྤྱི་ལོ་འབད་བ་ཅིན་1649་ལགས། གནམ་ལོ་ས་གླང་། ད་ཨ་ནི་སྦེ་བཙུགས་དོ་ཨིན་ཟེར། ད་གསུང་ཚུལ་གྱི་བར་ན་ཏེ་ང་བཅས་ར་ཏེ་ད་གདན་ས་ཕན་ཚུན་གཉིས་ལུ་ཏེ་ལྷ་དབང་གི་སྒྲུབ་ཆེན་སྤུ་ན་ཁ་འབད་བ་ཅིན་མགོན་པོའི་གི་དབང་ཆོག། ཐིམ་ཕུག་འབད་བ་ཅིན་ལྷ་མོའི་གི་སྒྲོམ་ཆོག་ཡོད་ཟེར། ཏེ་ཐིམ་ཕུག་ལྷ་མོའི་སྒྲོམ་ཆོག་འདི་ཏེ་ལོག་ཤུལ་ཤུལ་ལས་ཏེ་རྒྱལ་སྲས་ཀུན་དགའ་རྒྱལ་མཚན་གྱིས་བཙུགས་བཙུགསཔ་སྨོ་ལགས། ཏེ་ཧེ་མ་ཏེ་ང་བཅས་ར་ཕར་སྤུ་ན་མགོན་པོའི་དབང་ཆོག་འདི་ཨ་ནི་སྦེ་བཙུགས་བཙུགསཔ་ཨིན་པས། ད་ཨ་ནི་སྦེ་ཏེ་ད་ཨ་ནི་གི་སྐབས་ལུ་ཏེ་ང་བཅས་ར་ནོར་བུ་ཆུ་གཤགསཔ་ཟེར་འབད་མི་འདི་མ་པ་གཙོ་བོ་འདི་ཏེ་བོདཔ་འདི་ཚུ་གིས་ང་བཅས་ནཱ་ལུ་ཏེ་དམག་རྐྱབ་པར་འོང་མི་འདི་ཅིག་ཁོང་གིས་ཏེ་ད་རང་བྱུང་ཁརྶ་པཱ་ཎི་འདི་ཏེ་ཡར་བོད་ཀྱི་ནང་རྟེན་ཨིན་ཟེར། ཏེ་བོད་ལུ་འོང་མི་འདི་ནཱ་འབྲུག་ལུ་འབག་ཡར་སོང་མི་ཟེར་ཅིག་ཏེ་ཨ་ནི་རང་བྱུང་ཁརྶ་པཱ་ཎི་འདི་དགོ་ནི་སྦེ་ར་ཨིན་ཟེར་མས་པ། ཁོང་གིས་ནཱ་དམག་རྐྱབ་པར་འོང་མི་འདི། ད་ཨ་ནི་ང་བཅས་ར་ནོར་བུ་ཆུ་གཤགསཔ་ཟེར་མི་འདི་སྤྱིར་བཏང་གི་ང་བཅས་ར་སྒྲུབ་པ་སྒྲུབ་ཆེན་འདི་ཚུ་ག་ཅི་ར་ཚོགས་ཏེ་འབད་ས་ཅིག་རུང་ཏེ་ང་བཅས་ཀྱི་སྒྲུབ་ཆེན་འདི་ཚོགས་ཚར་འབད་ཞིནམ་ལས་དཀྱིལ་འཁོར་འདི་རྡུལ་ཚོན་གྱིས་བཅུག་དགོ་པ་ཏེ། ཨ་ནི་རྡུལ་ཚོན་གྱི་དཀྱིལ་འཁོར་འདི་མར་འོག་ཀླུ་ཆུ་འོག་ཆུ་ཀླུ་ལུ་ཏེ་ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་ཆར་ཆུ་དུས་སུ་འབབ་ནི་དང་ལོ་ཕྱུགས་རྟག་ཏུ་ལེགས་ནི་འདི་ཀླུ་ལུ་རག་ལས་པས་པ། ཨ་ནི་ཀླུ་ལུ་ཏེ་ཁོང་གིས་བསྐྱལཝ་བཟུམ་ཅིག་སྦེ་སྒྲུབ་ཆེན་གྱི་དངོས་གྲུབ་བཟུམ་ཅིག་སྦེ་ཏེ་ཁོང་ལུ་ཏེ་དེ་ང་བཅས་ར་མགོན་པོའི་དབང་ཆོག་རྐྱངམ་ཅིག་གིས་མིན་འདུག། སྒྲུབ་ཆེན་ག་ར་འབད་རུང་ཅོག་ར་འཐད། ད་ཨ་ནི་སྦེ་འབད་དགོ་ཟེར་མས་པ། ད་ཨ་ནི་མགོན་པོའི་གི་དབང་ཆོག་གྲོལ་ཞིནམ་ལས་ཨ་ནི་གི་རྡུལ་ཚོན་ཆུ་གཤགས་ནི་དང་འབྲེལ་ཏེ་གིས་སྦེ་དེ་ལས་ཏེ་ནོར་བུ་ཆུ་གཤགསཔ་ཟེར། དེ་ལས་ཏེ་ང་བཅས་ར་ཨ་ནི་ག་ཅི་ལོ་རང་བྱུང་ཁརྶ་པཱ་ཎི་འདི་ད་ང་བཅས་ཆུ་གཤགསཔ་ཨིན་ཟེར། ད་དེ་དེ་གིས་ཅིག་བྱུག་ཆོག་པས་ཟེར། ད་ཨ་ནི་བོདཔ་འདི་ཚུ་གིས་ཏེ་ཅིག་འདི་རང་བྱུང་ཁརྶ་པཱ་ཎི་ཡར་དགོ་པའི་གི་སྐོར་ལས་ཧེ་མ་གཙང་མའི་གི་སྐབས་ལས་ར་བྱུག་འདི་ཨ་ནི་ར་འབད་དེ་པ། ད་ཨ་ནི་གི་ལོ་རྒྱུས་འདི་ཏེ་ད་བོད་ཀྱི་ཏེ་ནང་རྟེན་ཡོད་ན་མེད་ན་ཅིག་རང་བྱུང་ཁརྶ་པཱ་ཎི་འདི་ཨིན། ཏེ་དེ་ཏེ་མར་ལྷོ་ལུ་ཨིན་ཟེར་སྐོར་ལས་ཁོང་ཨ་ནི་གི་ཨ་ཙི་ཙི་སེམས་ལུ་མ་བདེ་ཁག་ཁ་སྦེ་ཡོད་དེ། ད་ཨ་ནི་མགོན་པོའི་དབང་ཆོག་གི་ཏེ་ང་བཅས་ར་རྡུལ་ཚོན་ཆུ་གཤགསཔ་དང་གཅིག་ཁར་འབྲེལ་བཞག་སྦེ་ད་ཨ་ནི་ཚལ་ལུ་འདི་ཚུ་དེ་ལས་ཨ་ནི་རང་བྱུང་ཁརྶ་པཱ་ཎི་ཨིན་པའི་གི་ཚུལ་སྦེ་ཏེ་མ་པ་གཙོ་བོ་འདི་ཏེ་རྡུལ་ཚོན་འདི་ཆུ་གཤགས་ར་གཤགས་དགོ་པ་ཏེ། ད་ཨ་ནི་གི་སྐབས་ལུ་ཏེ་ཁོང་བོད་པའི་དམག་མི་འདི་ཚུ་གི་གདོང་ཁ་ལུ་ཡ་ད་འབདན་ཏེ་ ང་བཅས་ཀྱི་རང་བྱོན་ཁ་ས་པ་ཎི་ད་ཆོས་ཀྱི་བྱིའུ་གིས་མི་ཆོག་པས། ཆུ་ལུ་གཤགས་པས་ཟེར་འབདཝ་ད་ལུ་བོད་པའི་དམག་མི་འདི་ཚུ་གི་གདོང་ཁ་ལུ་ཨ་ནི་སྦེ་འབད་འབདཝ་ཟེར་མས་པ། ད་རང་བྱོན་ཁ་ས་པ་ཎི་ཆུ་ལུ་ག་ཅི་སྦེ་གཤགས་པ་ཏེ་སྨོ། ད་ཨ་ནི་འབདཝ་ད་ལུ་ཏེ་བོད་པའི་དམག་མི་འདི་ཚུ་གིས་འབྲུག་པའི་མི་འདི་ཚུ་འབྱུང་ཁུངས་ར་མིན་ནུག། ད་རང་བྱོན་ཁ་ས་པ་ཎི་ཆུ་གཤགས་ད་ཡི་ཟེར་སླབ་པའི་ལོ་རྒྱུས་སྨོ་ལགས།